ད་དེ་ཡན་ཆད་ཀྱིས་སྐྱེས་བུ་ཆེན་པོའི་གི་ལྟ་བ་དང་སྒོམ་པ་འདི་ཤེས་ཚར་ཡི། ད་གསུམ་པ་འདི་སྐྱེས་བུ་ཆེན་པོའི་གི་སྤྱོད་པ་ཉམས་ལེན་འདི་ཤེས་ནི། སྐྱེས་བུ་ཆེན་པོའི་སྤྱོད་པ་ཉམས་ལེན་འདི་ཕར་ཕྱིན་དྲུག་གི་སྤྱོད་པ་ལ་འཇུག་པ་ཟེར། ལམ་ཕ་རོལ་ཏུ་ཕྱིན་པ་དྲུག་འདི་སྐྱེས་བུ་ཆེན་པོ་འདི་གི་སྤྱོད་པ་ཉམས་ལེན་ཨིན། ད་ལམ་ཕ་རོལ་ཏུ་ཕྱིན་པ་དྲུག་ཟེརཝ་ད་སྦྱིན་པའི་ཕར་ཕྱིན། ཚུལ་ཁྲིམས་ཀྱི་ཕར་ཕྱིན། བཟོད་པའི་ཕར་ཕྱིན། བརྩོན་འགྲུས་ཀྱི་ཕར་ཕྱིན། བསམ་གཏན་གྱི་ཕར་ཕྱིན། ཤེས་རབ་ཀྱི་ཕར་ཕྱིན་ཟེར་ཕ་རོལ་ཏུ་ཕྱིན་པ་དྲུག་ཟེར། ཕ་རོལ་ཕྱིན་དྲུག་སྤྱོད་པ་སྟེ་ཟེར། ཏེ་སྐྱེས་བུ་ཆེན་པོ་འདི་གི་སྤྱོད་པ་ཉམས་ལེན་འདི་ལམ་ཕ་རོལ་ཏུ་ཕྱིན་པ་དྲུག་ལུ་སྤྱོད་དགོ། ལམ་ཕ་རོལ་ཏུ་ཕྱིན་པ་དྲུག་ཉམས་སུ་ལེན་དགོ་ཟེར་བཤད་པས། ད་དེ་ལུ་གཞན་ཅིག་གིས་དོགས་པ་ཅིག་བཀོད་དེ། ཡ། སྣང་སྲིད་འཁོར་འདས་ཀྱི་ཆོས་ཐམས་ཅད་ཡེ་ནས་སྐྱེ་བ་མེད་ཟེར། ཁ་ཙ་ཁ་ཉིནམ་ཡར་ལྷག་མཐོང་སྒོམ་པའི་གི་སྐབས་སུ་ལུ། ཏེ་སྣང་སྲིད་འཁོར་འདས་ཀྱི་ཆོས་ཐམས་ཅད་ཡེ་ནས་སྐྱེ་བ་མེད་པ་ཆོས་སྐུ་གི་རང་བཞིན་ཨིན་ཟེར་བཤད་དེ་ཡོད་ཟེར། ད་ཆོས་ཐམས་ཅད་སྐྱེ་བ་མེད་པ་ཏེ་ཆོས་སྐུ་གི་རང་བཞིན་ཨིན་མི་སྒང་ལས་བླང་བྱ་ཟེར་དོར་བྱ་ཟེར་བླང་དོར་བྱ་ཡི་མིང་ཡང་མེད་པ་སྦེ་དེ་སྦེ་བཤད་ཅི་ཟེར། ཏེ་བླང་དོར་མེད་པའི་སྒང་ལས་དགེ་བ་དང་དུ་མི་ལེན། སྡིག་པ་སྤང་མི་དགོ་པ་ཅིག་ཨིན་མས་མེན་ན་ཟེར། ཏེ་དེ་ག་དེ་སྦེ་ཨིན་ན་ཟེར་དོགས་པ་ཅིག་བཀོད་པས། ད་དེའི་ལན་ལུ་ང་བཅས་ཀྱིས་མཉམ་བཞག་ཟེར་མི་ཅིག་དང་རྗེས་ཐོབ་ཟེར་མི་ཅིག་ཤེས་དགོ་པས། ད་མཉམ་བཞག་ཏེ་ཆོས་ཐམས་ཅད་ཀྱི་གནས་ལུགས་ཀྱི་ཏེ་ཉམས་ལེན་འདི་གི་སྐབས་ནང་ཏེ་མཉམ་བཞག་གི་དུས་ཟེར་སླབ། ད་ཆོས་ཐམས་ཅད་ཀྱི་གནས་ལུགས་ཡིན་ལུགས་སྒོམ་པའི་གི་ཤེས་རབ་འདི་གི་ངོ་ན་འབད་བ་ཅིན་ཆོས་ཐམས་ཅད་ཟབ་མོ་སྟོང་པ་ཉིད་སྤྲོས་པའི་མཐའ་ཐམས་ཅད་དང་བྲལ་བ་བྱར་མེད་ཅིག་རྟོགས་ཏེ་སྦེ་སྣང་བ་ཐམས་ཅད་སྒྱུ་མ་དང་རྨི་ལམ་བཟུམ་སྦེ་སྣང་ནི་ཡོད་ཟེར། དེ་གི་ངོ་ན་ལུ་སྡིག་པ་མི་དགེ་བ་ཟེར་མི་ཅིག་སྤང་དགོ། དགེ་བ་ཟེར་མི་ཅིག་ཉམས་སུ་ལེན་དགོ་ཟེར། དགེ་བ་དང་སྡིག་པའི་གི་མིང་ཡོད་ཟེར། སྤྱིར་གྱིས་ང་བཅས་ཀྱིས་ཤེས་དགོཔ་འདི་རྒྱུ་འབྲས་འདི་ལུ་གཉིས་ཡོད་པས། ད་ཞེན་པའི་གི་རྒྱུ་འབྲས་ཟེར་མི་ཅིག་དང་སྣང་ཙམ་གྱི་རྒྱུ་འབྲས་ཟེར་གཉིས་ཡོད། ད་ཞེན་པའི་གི་རྒྱུ་འབྲས་ཟེར་མི་འདི་ད་ལྟོ་ང་བཅས་ར་སོ་སོ་སྐྱེ་བོ་དངོས་པོ་ལུ་མངོན་པར་ཞེན་པ་འདི་ཚུ་གི་ངོ་ན་ལུ་འཁྲུལ་པའི་སྒོ་ལས་སྦེ་དགེ་བ་དང་མི་དགེ་བ་སྤྱད་དེ་སྦེ་འབདཝ་ད་དེ་གི་འབྲས་བུ་ཡང་འཁོར་བའི་བདེ་སྡུག་རྣམ་པ་སྣ་ཚོགས་ཉམས་སུ་མྱོང་ནི་ཡོད་པས། ད་སྡིག་པ་མི་དགེ་བ་ཅིག་སྤྱོདཔ་ད་ལུ་དེ་ལུ་བརྟེན་པའི་གི་སྡུག་བསྔལ་ཅིག་འབྱུང་ནི། དགེ་བ་ཅིག་བསྒྲུབ་ད་ལུ་དེ་ལུ་བརྟེན་ཏེ་སྦེ་བདེ་བ་ཅིག་འབྱུང་ནི་ཡོད་ཟེར། ད་ཨ་ནི་ལུ་ཞེན་པའི་རྒྱུ་འབྲས་ཟེར་སླབ་ཨིན། ད་སྣང་ཙམ་གྱི་རྒྱུ་འབྲས་ཟེར་མི་འདི་ཆོས་ཉིད་གནས་ལུགས་ཀྱི་དོན་རྟོགས་པའི་གི་རྣལ་འབྱོར་པ་རྟོགས་པ་དང་ལྡན་པ་འདི་ཚུ་གིས་སྣང་བ་ཐམས་ཅད་རྨི་ལམ་བཟུམ་སྦེ་སྒྱུ་མ་བཟུམ་སྦེ་རྟོགས་ཞིནམ་ལས་མི་དགེ་བ་དང་དགེ་བའི་གི་ལས་ག་ཅི་སྤྱད་དེ་འབད་རུང་རྨི་ལམ་དང་སྒྱུ་མ་ལྟ་བུ་སྦེ་སྤྱད་པས། དེ་གི་འབྲས་བུ་དེ་རྨི་ལམ་དང་སྒྱུ་མ་ལྟ་བུ་བཟུམ་ཅིག་ཉམས་སུ་མྱོང་ནི་ཡོད་ཟེར། དཔེ་ཅིག་བཞག་པ་ཅིན་ང་བཅས་ར་རྨི་ལམ་ནང་གི་སྡུག་བསྔལ་འདི་བདེན་བདེན་གྲུབ་གྲུབ་ཅིག་མེད་པ་ཏེ། མེད་དེ་འབད་ས་ཅིག་རུང་ང་བཅས་གྲོགས་འབད་ཚུགསཔ་མེན་ན་ཏེ་རྨི་ལམ་གྱི་སྡུག་བསྔལ་འདི་གིས། ཨ་ནི་གི་འགྲོས་བཟུམ་སྦེ་ཆོས་ཉིད་གནས་ལུགས་རྟོགས་པའི་གི་རྣལ་འབྱོར་པ་འདི་ཚུ་གིས་ཆོས་ཐམས་ཅད་རང་བཞིན་གྱིས་གྲུབ་པ་མེད་པ་སྦེ་མཁྱེན། དགེ་སྡིག་གི་བླང་དོར་ཡང་སྒྱུ་མ་ལྟ་བུ་སྦེ་ཅིག་འབྲས་བུ་ཡང་སྒྱུ་མ་ལྟ་བུ་ཅིག་ཉམས་སུ་མྱོང་ནི་ཡོད་པས་ཟེར། ད་ཨ་ནི་ལུ་སྣང་ཙམ་གྱི་རྒྱུ་འབྲས་ཟེར་སླབ། དེ་ལུ་དོགས་པ་ཅིག་བཀོད་དེ། སྣང་བ་སྒྱུ་མ་ལྟ་བུ་རྟོགས་ཞིནམ་ལས་རྒྱུ་ལས་དང་ཉོན་མོངས་པ་ཟེར་མི་འདི་མེད་པར་འགྱོཝ་ཨིན་པས་ཟེར། རྒྱུ་ལས་དང་ཉོན་མོངས་པ་མེད་པའི་སྒང་ལས་དེ་གི་འབྲས་བུ་བདེ་སྡུག་དེ་འབྱུང་བ་མི་འཐད་ནི་མས་ཟེར། ཨ་ནི་སྦེ་དོགས་པ་ཅིག་བཀོད་པ་ཅིན་མ་འཐདཔ་མེད་ཟེར། སྣང་བ་སྒྱུ་མ་ལྟ་བུ་རྟོགས་ཏེ་འབད་རུང་སྟོང་པ་ཉིད་ཀྱི་དགོངས་པ་འདི་མཐར་མ་ཕྱིན་ཚུན་ཚོད་ཀྱི་ནང་འཁོད་ལས་དང་ཉོན་མོངས་སུ་བཞག་པའི་གི་འགྱུར་བ་རགས་པ་འདི་མེད་དེ་འབད་རུང་ར་ཕྲ་བ་བག་ཆགས་དེ་མ་སྤངས་པ་ཡོད་པས། ཨ་ནི་དེ་སྤང་བྱ་ཕྲ་ཞིང་ཕྲ་བ་ བག་ཆགས་འདི་ཚུ་མ་སྤངས་པའི་གི་རྒྱུ་ལུ་བརྟེན་ཞིནམ་ལས་ཏེ་འབྲས་བུ་འདི་སྣ་ཚོགས་ཀྱི་ཏེ་རྒྱུ་འབྲས་ཅིག་འབྱུང་ནི་ཡོད་ཟེར། བྱང་ཆུབ་སེམས་དཔའི་སྤྱོད་འཇུག་ནང་ལུ་ཡང་གང་ཚེ་སྒྱུ་མའི་བུད་མེད་ལ། དེ་ཚེ་ཉིད་ཀྱང་ཆགས་སྐྱེས་ན་ཟེར། དཔེ་བཞག་པ་ཅིན་སྒྱུ་མ་ཇ་དུ་རྐྱབ་མི་གི་མི་འདི་གིས་ཁོ་རའི་གི་སྒྱུ་མའི་རྫས་སྔགས་ཀྱིས་ཏེ་བུད་མེད་ཅིག་བཟོ་ཡི་ཟེར། ཏེ་བུད་མེད་འདི་ཏེ་སྒྱུ་མའི་རྫས་སྔགས་ཀྱིས་བཟོ་བཟོཝ་ཅིག་ཨིན། བདེན་པར་མ་གྲུབ་ཟེར་ཁོ་གིས་ཤེས་ཟེར། ཤེས་ཏེ་འབད་ས་ཅིག་རུང་བུད་མེད་འདི་གི་ངོ་རིས་གཟུགས་གཞི་འདི་ལུ་ཁོ་གིས་ཆགས་པ་སྐྱེ་འོང་ནི་ཟེར། ད་ཨ་ནི་ག་ཅི་གིས་ཨིན་ན་ཟེར་ན་དེ་བྱེད་པ་ནི་ཤེས་བྱ་ལ། ཉོན་མོངས་བག་ཆགས་མ་སྤངས་པ་ཟེར། ཏེ་ཨ་ནི་ཁོ་སྒྱུ་མ་མཁན་འདི་གིས་ཁོ་གི་སྒྱུ་མའི་བུད་མེད་འདི་བདེན་པར་མ་གྲུབ་ཟེར་ཤེས་ཏེ་འབད་རུང་ཆགས་པ་སྐྱེ་མི་འདི་ཏེ་ཤེས་བྱའི་ཆོས་ལུ་ཉོན་མོངས་པའི་བག་ཆགས་མ་སྤངས་པའི་རྒྱུ་མཚན་གྱིས་ཨིན་ཟེར། དེས་ན་དེ་མཐོང་བ་ན་དེ། སྟོང་ཉིད་བག་ཆགས་ཉམ་ཆུང་ཉིད་ཟེར། གནས་ལུགས་རྟོགས་པའི་གི་རྣལ་འབྱོར་པ་དེ་ཚུ་གི་ངོ་ནང་ལུ་ཡང་ཏེ་ཆོས་ཐམས་ཅད་བདེན་པར་གྲུབ་པ་མེད་པ་མཁྱེན་ཏེ་འབད་ས་ཅིག་རུང་སྟོང་པ་ཉིད་རྟོགས་པའི་གི་གོམས་ཆ་འདི་ཆུང་། ཉོན་མོངས་པའི་གི་བག་ཆགས་ཕྲ་ཞིང་ཕྲ་བ་འདི་ཏེ་མ་སྤངས་པའི་འབད་ནི་འདི་གིས་ཏེ་རྒྱུ་ཡང་སྣ་ཚོགས་སྦེ་སྤྱོད། འབྲས་བུ་ཡང་སྣ་ཚོགས་ཅིག་མྱོང་སྦེ་སྦེ་ཏེ་ཨ་ནི་སྣ་ཚོགས་ཀྱི་རྒྱུ་འབྲས་འདི་དེ་གི་ངོ་ནང་ལུ་ཡོདཔ་ཨིན་ཟེར། ད་མདོར་ཧྲིལ་གྱིས་དྲིལ་ཏེ་སྦེ་སླབ་པ་ཅིན་ཆོས་སྐུ་མ་རྟོགས་ཚུན་ཚོད་ཀྱི་ནང་འཁོད་ལུ་ཏེ་རྒྱུ་འབྲས་ཀྱི་རྣམ་གཞག་འདི་ཡོདཔ་སྦེ་བཞག་དགོ་ཟེར། ཆོས་སྐུ་རྟོགས་པའི་སྒང་ལས་འབད་བ་ཅིན་རྒྱུ་འབྲས་ཞེས་བྱ་ཡི་མིང་ཡང་མེད་ཟེར། སྐྱེས་བུ་ཆེན་པོ་འདི་གི་སྤྱོད་པ་ཉམས་ལེན་འདི་ལམ་ཕ་རོལ་ཏུ་ཕྱིན་པ་དྲུག་ཨིན་ཟེརཝ་ད་ལུ་ཏེ་སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་ཨ་ནི་ལྔ་འདི་ལུ་ཕར་ཕྱིན་ཟེར་བའི་གི་མིང་འདི་ག་དེ་སྦེ་ཐོབ་ཨིན་ན་ཟེར་བ་ཅིན་ཕར་ཕྱིན་ཟེར་མི་འདི་ཕ་རོལ་ཏུ་ཕྱིན་པ་ཟེར་སླབ་ཨིན། ཕ་རོལ་ཟེར་མི་འདི་སྲིད་པ་འཁོར་བའི་ཕ་རོལ་རྫོགས་པའི་བྱང་ཆུབ་ཀྱི་གོ་འཕང་ལུ་ཕྱིན། རྫོགས་པའི་བྱང་ཆུབ་ཀྱི་གོ་འཕང་ལུ་སོན་པ་འདི་ལུ་ཕ་རོལ་ཏུ་ཕྱིན་པ་ཟེར་སླབ། ཏེ་སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་འདི་རྒྱུ་ཨིན་པས། དེ་འབྲས་བུ་ཕ་རོལ་ཏུ་ཕྱིན་པ་རྫོགས་པའི་བྱང་ཆུབ་ཀྱི་མིང་འདི་ག་དེ་སྦེ་ཐོབ་ཨིན་ན་ཟེར་བ་ཅིན་སོ་སོ་སྐྱེ་བོའི་གི་དུས་སུ་ལུ་རྒྱུ་སྦྱིན་སོགས་ལྔ་ཡི་གི་བསོད་ནམས་ཀྱི་ཚོགས་འདི་བསགས་ཏེ་ཏེ་དེ་ལུ་དགེ་རྩ་ཡོངས་སུ་བསྔོ་བ་གིས་རྩིས་ཟིན་ཏེ་སྦེ་འབདཝ་ད་ལུ་ཏེ་སྦྱིན་སོགས་ལྔ་ཡི་ཕར་ཕྱིན་གྱི་ཚོགས་འདི་འབྲས་བུ་རྫོགས་པའི་སངས་རྒྱས་ཐོབ་པའི་གི་རྒྱུ་སྦེ་འགྱོ་ཡི། དེ་འབད་ནི་འདི་གིས་ང་བཅས་ར་འབྲས་བུའི་མིང་རྒྱུ་ལུ་བཏགས་ཏེ་སྦེ་ཏེ་སྦྱིན་པའི་ཕར་ཕྱིན་ཚུལ་ཁྲིམས་ཀྱི་ཕར་ཕྱིན་ཟེར་ཏེ་སྦྱིན་སོགས་ལྔ་པོ་འདི་ལུ་འབྲས་བུ་ཕ་རོལ་ཏུ་ཕྱིན་པའི་གི་མིང་འདི་ཨ་ནི་སྦེ་ཐོབ་འོངམ་ཨིན་ཟེར། དཔེ་ཅིག་བཞག་པ་ཅིན་ང་བཅས་ར་ལྟོ་བཀོ་མི་གི་འདི་ལུ་ཚོདམ་ཟེར། འབྲས་བུ་ཚོདམ་འདི་གི་མིང་འདི་དེ་གི་རྒྱུ་ཕར་ཚོས་གཞི་ནང་ཡོད་མི་འདི་ལུ་ཡང་ཏེ་བཏགས་ཏེ་གིས་ཚོས་གཞི་ནང་ཡོད་འདི་ལུ་ཡང་ཚོདམ་ཟེར་སླབ་དོ་བཟུམ་ཅིག་ཨིན། ད་སྦྱིན་སོགས་ཕར་ཕྱིན་ལྔ་ཡི་གི་ཚོགས་འདི་ཏེ་བྱང་ཆུབ་སེམས་དཔའི་གི་ས་མངོན་དུ་བྱས་ཏེ་སྦེ་ས་ཐོབ་པའི་སྒང་ལས་འབདན་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་འདི་གིས་འཁོར་གསུམ་ཡོངས་སུ་དག་པའི་ཤེས་རབ་འདི་གིས་བཟུང་། ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་འདི་གིས་རྩིས་ཟིན་ཏེ་གིས་ཏེ་དེ་ལས་ཕར་ཕྱིན་ཞེས་པའི་གི་འགྲོ་བ་མིང་འདི་ཐོབ་འོངམ་ཨིན་ཟེར། འགྲོ་བ་མ་ལུས་པ་བྱང་ཆུབ་པར་བྱ་ཡི་ཐབས་བླ་ན་མེད་པ། རྫོགས་པའི་བྱང་ཆུབ་ཀྱི་གོ་འཕང་དེ་བསོད་ནམས་དང་ཡེ་ཤེས་ཀྱི་ཚོགས་རྫོགས་པ་མེད་པར་ཐོབ་མི་ཚུགས་ཟེར། ཚོགས་གཉིས་སྒྲུབ་དགོ་ཟེར། ཏེ་སངས་རྒྱས་ཐོབ་དགོ་པ་ཅིན་སངས་རྒྱས་ཐོབ་པའི་རྒྱུ་དེ་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་ཟེར་ཚོགས་གཉིས་དེ་རྫོགས་དགོ་པས། ཏེ་ཚོགས་གཉིས་དེ་ག་དེ་སྦེ་བསག་ནི་ཟེར་བ་ཅིན་ཚོགས་གཉིས་དེ་ཕར་ཕྱིན་དྲུག་གིས་བསྡུས་པས་ད། ཏེ་ཕར་ཕྱིན་དྲུག་གི་ཉམས་ལེན་འདི་འབདཝ་ད་ལུ་སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་ཨ་ནི་གི་བསོད་ནམས་ཀྱི་ཚོགས། ཤེས་རབ་འདི་ཡེ་ཤེས་ཀྱི་ཚོགས་སྦེ་འབདཝ་ད་ཏེ་ཨ་ནི་ཕར་ཕྱིན་དྲུག་གི་སྤྱོད་པ་འདི་ཉམས་སུ་ལེན་ཏེ་སྦེ་ཕར་ཕྱིན་དྲུག་གི་སྤྱོད་པ་ཉམས་ལེན་འབདཝ་འདྲཝ་ཅིག་འབད་བ་ཅིན་ཕར་ཕྱིན་དྲུག་གི་སྒོ་ལས་སྦེ་ཏེ་དགེ་བ་སྒྲུབ་འདྲཝ་ཅིག་འབད་བ་ཅིན་ཕར་ཕྱིན་དྲུག་གི་སྒོ་ལས་སྦེ་ཚོགས་བསགས་པ་ཅིན་ཏེ་ཨ་ནི་སངས་རྒྱས་ཐོབ་པའི་གི་རྒྱུ་བསོད་ནམས་དང་ཡེ་ཤེས་ཀྱི་ཚོགས་གཉིས་རྫོགས་འགྱོ་ནི་ཨིན་ཟེར། ད་ཕར་ཕྱིན་དྲུག་གི་ནང་ལས་སྦྱིན་པའི་ཕ་རོལ་ཏུ་ཕྱིན་པ་བཟུམ་ཅིག་ལུ་ཆ་བཞག་རུང་སྦྱིན་པ་ཟེརཝ་ད་ལུ་ང་བཅས་ཀྱིས་ཟང་ཟིང་ནོར་གྱི་སྦྱིན་པ་ཟེར། མི་འཇིགས་པ་སྐྱབས་ཀྱི་སྦྱིན་པ། དམ་པའི་ཆོས་ཀྱི་སྦྱིན་པ་ཟེར་སྦྱིན་པ་འདི་ལུ་གསུམ་ཡོད། ཏེ་ཟང་ཟིང་ནོར་གྱི་སྦྱིན་པ་ཟེར་མི་འདི་ཏེ་གཞན་ལུ་ ག་མཁོ་མི་འདི་ཏེ་ང་བཅས་ཀྱིས་ཕངས་སེམས་ག་ནི་མེད་པར་གཏོང་བའི་སེམས་ཀྱིས་འབད་ཞིན་ན་ཏེ་རྒྱུ་ནོར་ལོངས་སྤྱོད་གཞན་ལུ་བྱིན་མི་འདི་ལུ་ཟང་ཟིང་ནོར་གྱི་སྦྱིན་པ་ཟེར་སླབ། དེ་ལས་མི་འཇིགས་པ་སྐྱབས་ཀྱི་སྦྱིན་པ་ཟེར། མི་འཇིགས་པ་བྱིན་མི་འདི་སྦྱིན་པ་ར་ཨིན། དཔེ་འབད་བ་ཅིན་ཕ་རོལ་པོ་ཅིག་གནམ་མེད་ས་མེད་ནང་དོག་འདྲོག་སྟེ་སྦེ་ཏེ་གཞན་གྱིས་བསད་ནི་བཟུམ་བརྡུང་ནི་བཟུམ་ཨ་ནི་བཟུམ་མའི་གི་ཏེ་འཇིགས་པ་ཅིག་བྱུང་སྟེ་སྦེ་སྡོདཔ་ད་ང་བཅས་ཀྱིས་ཚེ་ཐར་བཏང་། ང་བཅས་ཀྱིས་ཆ་རོགས་འབད་བྱིན་སྦེ་སྦེ་དེ་ལུ་ཏེ་མི་འཇིགས་པ་བྱིན་དཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ལུ་མི་འཇིགས་པ་སྐྱབས་ཀྱི་སྦྱིན་པ་ཟེར་དེ་སྦྱིན་པ་ཨིན། དེ་ལས་དམ་པའི་ཆོས་ཀྱི་སྦྱིན་པ་ཟེར་སླབ། ད་དམ་པའི་ཆོས་ཀྱི་སྦྱིན་པ་འདི་དམ་པའི་ཆོས་བཤད་ཞིན་ན་ཏེ་གཞན་ལུ་རང་གིས་ག་ཤེས་གུ་ཤེས་ཅིག་ཏེ་ལས་རྒྱུ་འབྲས་ཀྱི་རྣམ་གཞག་འབད་ས་ཅིག་རུང་ཏེ་བདེན་པ་དང་དཀོན་མཆོག་གི་རྣམ་གཞག་བཟུམ་ཅིག་འབད་ས་ཅིག་རུང་ཏེ་དེ་ཚུ་ག་ཤེས་གུ་ཤེས་ཅིག་རང་གིས་ཤེས་མི་འདི་སྦ་སྟེ་མ་བཞག་པར་གསང་སྟེ་མ་བཞག་པར་ཏེ་གཞན་ལུ་ཏེ་བཤད་དེ་སྦེ་བྱིན་སྦེ་སྦེ་གཞན་ཕ་རོལ་པོ་འདི་གིས་ཏེ་ཆོས་ཀྱི་རྣམ་གཞག་འདི་ཧ་གོ་ཡར་སོང་པ་ཅིན་ལས་རྒྱུ་འབྲས་འདི་ཤེས། དཀོན་མཆོག་ལུ་སྐྱབས་འཚོལ་ཤེས་སྦེ་སྦེ་ཏེ་ཨ་ནི་ཐ་དམ་ཚིག་བསྟེན་ཤེས་སྦེ་སྦེ་ཕ་རོལ་པོ་འདི་ཨ་ནེམ་ཅིག་བཟོ་བཏང་ད་པ་ཅིན་ཨ་ནི་དམ་པའི་ཆོས་ཀྱི་སྦྱིན་པ་གྲུབ་པས། ཏེ་དེ་འབད་ནི་འདི་གིས་དམ་པའི་ཆོས་ཀྱི་སྦྱིན་པ་ཟེར། སྦྱིན་པ་ཟེརཝ་ཅིག་ཨིན་ཅི་མིན་ཅི་རྒྱུ་ནོར་ལོངས་སྤྱོད་ཅིག་བྱིན་དགོ་པའི་གི་དེ་མེན། ཏེ་སྦྱིན་པ་འདི་ལུ་ནང་ན་ལུ་དབྱེ་བ་ཨ་ནི་གསུམ་སྦེ་ཡོད་ཟེར། གཙོ་བོ་ང་བཅས་ཀྱིས་དམ་པའི་ཆོས་ཀྱི་སྦྱིན་པ་འདི་གཞན་ལུ་བཏང་མི་གི་སྐབས་སུ་ལུ་ཏེ་བསྡུ་བའི་དངོས་པོ་བཞིའི་སྒོ་ལས་སྦེ་གཞན་ལུ་ཕན་བཏགས་ཞིན་ན་བསྡུ་བའི་དངོས་པོ་བཞི་འདི་གི་སྒོ་ལས་སྦེ་དམ་པའི་ཆོས་ཀྱི་སྒོ་ལས་གཞན་ལུ་ཕན་བཏགས་འགྱོ་བ་ཅིན་ཏེ་ཕན་སྦོམ་སྦེ་ཐོགས་སུ་དོ་ཡོད་པས། ཏེ་ཨ་ནི་དམ་པའི་ཆོས་ཀྱིས་གཞན་ལུ་ཕན་ཟེར་མི་འདི་དམ་པའི་ཆོས་ནང་ལས་མཁོ་བ་སྦྱིན་དགོ་ཟེར་འདུག་གོ། ཏེ་ཨ་ནི་གཞན་ལུ་གང་ལ་གང་མཁོ་བ་འདི་དེ་དང་དེ་ང་བཅས་ཀྱིས་བྱིན། སྙན་པར་སྨྲ་དགོ་ཟེར་ནམ་ར་འབད་རུང་གཞན་ལུ་དགྲ་མ་བསྐྱེད་ཙིགཔ་མ་ཟ་ཚོགས་བདའ་མ་རྐྱབ་ཚིག་སྲ་ཀྲག་མ་སླབ་ཟེར་ཚིག་ཧན་ཏོང་ཏོ་སྦེ་ཏེ་གཞན་ཕ་རོལ་པོ་སེམས་དགའ་སུ་སྦེ་གི་གཏམ་ཚུ་སྨྲ་དགོ་ཟེར། དོན་སྤྱོད་དགོ་ཟེར་རང་གི་དོན་དག་གཙོ་བོ་བཏོན་ནི་མི་འོང་། གཞན་གྱི་དོན་དག་གཙོ་བོ་བཏོན་ཏེ་སྦེ་གཞན་གྱི་དོན་སྒྲུབ་བྱིན་དགོ་ཟེར། དོན་དང་མཐུན་པ་ཟེར་ཏེ་གཞན་ཕ་རོལ་པོ་གི་བློ་དང་མཐུན་པ་སྦེ་ཐ་ན་སངས་རྒྱས་ཀྱིས་ཆོས་ཅིག་བཤད་དེ་འབད་ས་ཅིག་རུང་ཏེ་གདུལ་བྱ་གི་ཁམས་དབང་བསམ་པའི་བྱེ་བྲག་དང་བསྟུན་ཞིན་ན་སྐྱེས་བུ་ཆུང་ངུ་ལུ་ཏེ་དེ་གི་ལྟ་སྒོམ་སྤྱོད་འབྲས། སྐྱེས་བུ་འབྲིང་ལུ་དེ་གུ་ལྟ་སྒོམ་སྤྱོད་འབྲས། སྐྱེས་བུ་ཆེན་པོ་འདི་ཚུ་ལུ་དེ་གུ་ལྟ་སྒོམ་སྤྱོད་འབྲས་འདི་ཚུ་ཏེ་གདུལ་བྱའི་ཁམས་དབང་བསམ་པ་དང་མཐུན་པ་སྦེ་བཤད་བཞག་ནུག་མེན་ན། ཨ་ནི་གི་འགྲོས་བཟུམ་སྦེ་ང་བཅས་ར་གཞན་གྱི་དོན་ལུ་ཏེ་གཞན་གྱི་བློ་དང་མཐུན་པ་འབད་ཞིན་ན་ཏེ་ང་བཅས་ཀྱིས་ཕན་ཨ་ནི་སྦེ་བཏགས་དགོ་ཟེར། ད་དེ་བཟུམ་སྦེ་དེ་ལས་ཚུལ་ཁྲིམས་སྲུང་ནི། ཏེ་བཟོད་པ་སྒོམ་ནི། དེ་ལས་བསོད་ནམས་དང་ཡེ་ཤེས་ཀྱི་ཚོགས་གཉིས་བསགས་ནི་ལུ་བརྩོན་པ་བསྐྱེད་དེ་བརྩོན་འགྲུས་རྩོམ་ནི། ཏེ་བསམ་གཏན་སྒོམ་ནི་ཟེར་ཏིང་ངེ་འཛིན་སྒོམ་ནི། དེ་ལས་ཤེས་རབ་ལྷག་མཐོང་སྒོམ་ནི། ད་ཨ་ནི་ཕར་ཕྱིན་དྲུག་གི་ཚོགས་འདི་ཏེ་ང་བཅས་ཀྱིས་ཏེ་ཉམས་སུ་ལེན་ཞིན་ན་ལམ་ཕ་རོལ་ཏུ་ཕྱིན་པ་དྲུག་ལུ་སྤྱོད་པ་འདི་ཏེ་སྐྱེས་བུ་ཆེན་པོ་འདི་གི་སྤྱོད་པ་ཉམས་ལེན་ཨིན་ཟེར། ཏེ་ཕར་ཕྱིན་དྲུག་གི་རྣམ་གཞག་རྒྱས་ཤིང་རྒྱསཔ་འདི་ཏེ་ད་ཤུལ་ལས་ཐར་པ་རིན་པོ་ཆེའི་རྒྱན་དང་བྱང་ཆུབ་སེམས་དཔའི་སྤྱོད་འཇུག་འདི་ཚུ་བཤད་པའི་གི་སྐབས་སུ་ལུ་ཏེ་དེ་ནང་རྒྱས་ཤིང་སྦེ་ཐོན་ཐོན་འོང་ཟེར་ཞུ་ནི། ད་ཨ་ནི་གི་སྐྱེས་བུ་ཆེན་པོའི་གི་སྤྱོད་པ་ཉམས་ལེན་འདི་ཤེས་ཚརཝ་འོང་། ད་སྐྱེས་བུ་ཆེན་པོ་འདི་ལུ་རྒྱུ་དང་འབྲས་བུ་སྦེ་གཉིས་སྦེ་ཡོདཔ་ད་རྒྱུ་འདི་ལྟ་བ་སྒོམ་པ་སྤྱོད་པ་གསུམ་འདི་ཨིན། ལྟ་བ་འདི་བདེན་གཉིས་ཀྱི་ལྟ་བ་གཏན་ལ་ཕབ་ཟེར། ཟུང་འཇུག་གི་སྒོམ་པ་ཉམས་སུ་བླངས་ཟེར། ཕར་ཕྱིན་དྲུག་གི་སྤྱོད་པ་ཉམས་ལེན་གྱི་སྒོ་ལས་སྦེ་ཏེ་ཚོགས་བསགས་སྦེ་སྦེ་ད་ཨ་ནི་འབདཝ་ད་རྒྱུ་སྐྱེས་བུ་ཆེན་པོ་འདི་གི་ལྟ་བ་སྒོམ་པ་སྤྱོད་པ་འདི་ཉམས་སུ་ལེན་པ་ལུ་བརྟེན་ཏེ་སྦེ་དེ་གི་འབྲས་བུ་འདི་ག་ཅི་ཐོབ་སྨོ་ཟེར་བ་ཅིན་འབྲས་བུ་མི་གནས་པའི་མྱ་ངན་ལས་འདས་པ་རྫོགས་པའི་བྱང་ཆུབ་ཀྱི་གོ་འཕང་ཐོབ་སྟེ་འོང་མི་ཟེར། དེ་འབད་ནི་འདི་གིས་འབྲས་བུ་མི་གནས་མྱ་ངན་འདས་ཟེར་ཏེ་ཨ་ནི་སྦེ་གསུངས་ཏེ་ཡོད་ཟེར། ད་སྦྱིན་སོགས་ཕར་ཕྱིན་དྲུག་ཡོདཔ་ནང་ལུ་སྦྱིན་པ་ལ་སོགས་པ་ཏེ་ལྔ། སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་ཨ་ནི་ལྔ་འདི་གིས་བསོད་ནམས་ཀྱི་ཚོགས་བསགས། ཏེ་བསོད་ནམས་ཀྱི་ཚོགས་རྫོགསཔ་ནང་ལུ་འབྲས་བུ་སངས་རྒྱས་གཟུགས་ཀྱི་སྐུ་ཐོབ་ཨིན་ཟེར། ཤེས་རབ་ཀྱི་ཕ་རོལ་ཏུ་ཕྱིན་པ་འདི་གིས་ཏེ་ཡེ་ཤེས་ཀྱི་ཚོགས་རྫོགས་ཏེ་སྦེ་འབྲས་བུ་ཆོས་ཀྱི་སྐུ་མངོན་དུ་བྱས་པས་ཟེར། དོན་དུ་སྦྱིན་པ་ལ་སོགས་པའི་ཐབས་ཀྱིས་གཟུགས་ཀྱི་སྐུ་དང་ཞིང་ཁམས་འཁོར་ལ་སོགས་པ་ལོངས་སྤྱོད་ཆེན་པོའི་གི་འབྲས་བུ་ཕུན་སུམ་ཚོགས་པ་འཛིན་པར་མཛད་དེ་སྦེ་བཅོམ་ལྡན་འདས་མྱ་ངན་ལས་འདས་པ་ལུ་གནས་པར་མི་མཛད་ཟེར། ཤེས་རབ་ཀྱི་ཚོགས་འདི་གིས་ཕྱིན་ཅི་ལོག་མ་ལུས་པ་སྤངས་ཞིནམ་ལས་ཏེ་འཁོར་བ་ལུ་གནས་པར་མི་མཛད་ཟེར། དེ་འབད་ནི་འདི་གིས་ཏེ་ཤེས་པས་སྲིད་ལ་མི་གནས་ཤིང་། སྙིང་རྗེས་ཞི་ལ་མི་གནས་པ་ཟེར། ཏེ་ཐབས་འདི་གིས་སྦེ་ཏེ་ཞི་བ་མྱ་ངན་ལས་འདས་པ་ལུ་མི་གནས་པ་ཏེ་སྤྲུལ་པའི་སྐུ་སྣ་ཚོགས་སྟོན་ཏེ་སྦེ་སེམས་ཅན་གྱི་འགྲོ་དོན་དཔག་ཏུ་མེད་པ་མཛད། ཤེས་རབ་འདི་གིས་འཁོར་བ་ལུ་མི་གནས་པ་ཏེ་འཁོར་བ་ལས་གྲོལ་ཏེ་སྦེ་རྫོགས་པའི་བྱང་ཆུབ་ཀྱི་གོ་འཕང་ཐོབ་པར་མཛད་པ་ཨིན་ཟེར། དེ་ཏེ་སྐྱེས་བུ་ཆེན་པོའི་གི་ཏེ་ཉམས་ལེན་བསྡུས་པ་ཨིན་ཟེར། ད་དེ་ཡན་ཆད་ཀྱིས་ང་བཅས་ར་སྐྱེས་བུ་ཆུང་ངུ་གི་ཉམས་ལེན། སྐྱེས་བུ་འབྲིང་གི་ཉམས་ལེན། སྐྱེས་བུ་ཆེན་པོའི་གི་ཉམས་ལེན། ད་ཨ་ནི་ཚུ་ཤེས་ཚར་ཡི། ཏེ་སྐྱེས་བུ་ཟེར་མི་འདི་ཁྱེད་ཀྱིས་ཧ་གོ་དགོ། སྐྱེས་བུ་ཟེར་མི་འདི་གང་ཟག་ལུ་གོ་ཡི། རྒྱ་གར་གྱི་སྐད་ནང་འབདཝ་ད་སྐྱེས་བུ་ཟེར་མི་འདི་པུར་ཁ་ཟེར་སླབ་འོང་། པུར་ཁ་ཟེར་མི་འདི་སྟོབས་དང་ནུས་པ་ཡོད་མི་ཅིག་ལུ་སྐྱེས་བུ་ཟེར་གོ་ནི། ག་ཅི་གི་སྟོབས་དང་ནུས་པ་ཡོདཔ་སྨོ་ཟེར་བ་ཅིན་གང་ཟག་ང་བཅས་ར་མི་འདི་ལུ་ཏེ་ག་ཅི་གི་སྟོབས་དང་ནུས་པ་ཡོདཔ་སྨོ་ཟེར་བ་ཅིན་ཐར་པ་དང་ཐམས་ཅད་མཁྱེན་པ་སྒྲུབ་པའི་གི་སྟོབས་དང་ནུས་པ་འདི་ང་བཅས་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ་པའི་གི་མིའི་ལུས་རྟེན་འདི་ལུ་ཡོད་ནི་འདི་གིས་དེ་ལུ་གང་ཟག་ཟེར་སླབ་འོང་། དེ་ལུ་སྐྱེས་བུ་ཟེར་སླབ་འོང་། སྐྱེས་བུ་གང་ཟག་འདི་ལུ་བློ་ཆུང་ངུ་ཅིག་བློ་འབྲིང་ཅིག་བློ་ཆེན་པོ་ཅིག་ཡོདཔ་སྦེ་འབད་ནི་འདི་གིས་ཏེ་དང་པ་ར་ང་བཅས་ར་ཏེ་བློ་ཆུང་ངུ་འདི་ར་འདི་ལུ་སྐྱེས་བུ་ཆུང་ངུ་གི་ཉམས་ལེན་ཚུ་བཤད། དེ་ལས་སྦེ་བློ་འབྲིང་ལུ་ཏེ་སྐྱེས་བུ་འབྲིང་གི་ཉམས་ལེན་ཚུ་བཤད། དེ་ལས་སྦེ་སྐྱེས་བུ་ཆེན་པོ་ཏེ་བློ་ཆེན་དབང་པོ་རྣོ་ཐེག་པ་ཆེན་པོའི་གི་རིགས་ཅན་ཆ་ཁྱབ་ལུ་སྐྱེས་བུ་ཆེན་པོའི་གི་ཉམས་ལེན་ཚུ་བཤད་ཞིནམ་ཏེ་སྐྱེས་བུ་ཆུང་ངུ་གི་ཉམས་ལེན་འདི་གིས་ཚེ་འདི་གི་ཤུལ་མ་ངན་སོང་གསུམ་ལུ་མ་སྐྱེ་བར་མཐོ་རིས་ལྷ་དང་མིའི་ལུས་ཅིག་ཐོབ་ཚུགས་པས། སྐྱེས་བུ་འབྲིང་གི་ཉམས་ལེན་འདི་གིས་ཚེ་ཕྱི་མ་འཁོར་བ་ལས་གྲོལ་ཏེ་སྦེ་ཏེ་ཐར་པ་ཏེ་ཐོབ་ཚུགསཔ་ཅིག་སྦེ་རང་དོན་གཙོ་བོ་སྦེ། སྐྱེས་བུ་ཆེན་པོ་འདི་གུ་ལྷོད་པའི་སྒང་ལས་འབདན་ཏེ་སྲིད་པ་འཁོར་བ་དང་ཞི་བ་མྱ་ངན་ལས་འདས་པའི་མཐའ་གཉིས་ལས་གྲོལ་ཏེ་སྦེ་རྫོགས་པའི་བྱང་ཆུབ་ཀྱི་གོ་འཕང་ཐོབ། སེམས་ཅན་ཐམས་ཅད་ལུ་ཏེ་དེ་ལས་ཕན་བཏགས་སྦེ་ཏེ་ཨ་ནི་སྦེ་བྱུང་ཚུགས་དོ་ཡོད། ད་སངས་རྒྱས་ཀྱི་ཆོས་འདི་ལུ་མདོ་མཚན་ཉིད་ཐེག་པ་དང་འབྲས་བུ་སྔགས་ཀྱི་ཐེག་པ་ཟེར། མདོ་མཚན་ཉིད་ཐེག་པའི་གི་ཆོས་ཉམས་སུ་ལེན་མི་གི་ཏེ་སྐྱེས་བུ་ཆུང་ངུ་ཅིག་སྐྱེས་བུ་འབྲིང་ཅིག་སྐྱེས་བུ་ཆེན་པོ་ཅིག་དེ་གི་རྣམ་གཞག་འདི་ཤེས་ཚར་ཡི། ད་སྐྱེས་བུ་ཆེན་པོའི་ཡང་མཆོག་ཟེར་གསང་སྔགས་ཀྱི་ཆོས་ཉམས་སུ་ལེན་པའི་གི་གང་ཟག་དབང་པོ་རབ་ཀྱི་རབ་ཅིག་ཡོད། ད་ཨ་ནི་ལུ་སྐྱེས་བུ་ཆེན་པོའི་ཡང་མཆོག་གི་ཏེ་ཉམས་ལེན་འདི་བཤད་དོ་ཡོད་པས། ད་དེ་འབདཝ་ད་སྐྱེས་བུ་ཆེན་པོའི་ཡང་མཆོག་གི་ཉམས་ལེན་འདི་འབད་དགོཔ་འདྲཝ་ཅིག་འབད་བ་ཅིན་དེ་གི་སྔོན་ལུ་ཏེ་ང་བཅས་ར་སྔོན་འགྲོ་ཅིག་བཏང་དགོ། སྔོན་འགྲོ་ཅིག་གོང་ལུ་མ་འགྲོ་བར་སྐྱེས་བུ་ཆེན་པོའི་ཡང་མཆོག་གི་ཏེ་ལམ་དང་འབྲས་བུ་འདི་ཤེས་ནི་མེད་དོ་ཡོད་པས། ད་སྔོན་འགྲོ་ཟེརཝ་ད་ལུ་ང་བཅས་ར་ཏེ་སྤྱིར་བཏང་གི་ད་དགེ་སློང་དགེ་ཚུལ་འདི་ཚུ་གིས་འབད་བ་ཅིན་ཏེ་དབེན་པའི་རི་ཁྲོད་ནང་སྡོད། མཚམས་ནང་སྡོད་སྦེ་ལོ་ཟླཝ་བཞི་བཞི་དེ་རེ་ཏེ་ཕྱག་འབུམ་བཏོན། ཡིག་བརྒྱ་འབུམ་བཏོན། མཎྜལ་འབུམ་བཏོན། བླ་མའི་གསོལ་འདེབས་འབུམ་བཏོན་སྦེ་ཏེ་ཨ་ནི་སྦེ་ཉམས་ལེན་འབད་མི་ཡོད། ཏེ་ང་བཅས་ར་གི་རྒྱལ་ཡོངས་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་མཆོག་གིས་ད་ད་རེས་ནངས་པ་ང་བཅས་ར་གི་འབྲུག་རྒྱལ་ཁབ་ནང་ག་ར་ཆོས་ཉམས་སུ་ལེན་མི་ཙང་ཙ་ཨིན་ཟེར། ད་དེ་ཚུ་གིས་ཏེ་གསང་སྔགས་ཀྱི་ཆོས་ཉམས་སུ་ལེན་དགོཔ་ནང་ལུ་དེ་གི་སྔོན་ལུ་ཏེ་སྔོན་འགྲོ་གི་ཉམས་ལེན་ཅིག་མ་འགྲོ་བར་མི་བཏུབ་པས་ཟེར། ཏེ་ད་སྔོན་འགྲོ་གི་ཉམས་ལེན་དེ་སྤྱིར་བཏང་ང་བཅས་ར་དགེ་སློང་ཚུ་བཟུམ་སྦེ་ཟླཝ་བཞི་བཞི་དེ་རེ་མཚམས་བཅད་བཏང་དགོ་པ་ཅིན་ཏེ་གཞན་གྱིས་བཏང་མི་བདེ་མས་ཟེར། དེ་འབད་ནི་དེ་གིས་གཞུང་གཡོག་ཚོང་པ་ན་གཞོན་ག་ར་ཨིན་ཏེ་འབད་ས་ཅིག་རུང་སྔོན་འགྲོ་འདི་ང་བཅས་ར་ཁ་ཐུན་སྦེ་ཏེ་ང་རང་གི་དུས་ཚོད་ཁོམ་ཤེས་དང་འཁྲིལ་ཞིནམ་ལས་ཁ་ཐུན་སྦེ་བཏང་ནི་སྦེ་ཏེ་སྐྱབས་རྗེ་རིན་པོ་ཆེ་གིས་སྔོན་འགྲོ་གི་ཏེ་དེ་ལས་དཔེ་དེབ་ཅིག་བསྒྲིགས་སྦེ་འཇམ་ཏོང་ཏོ་སྦེ་ཉམས་སུ་ལེན་ནི་ཅིག་ཏེ་སྐྱབས་རྗེ་གིས་དེ་སྦེ་མཛད་དེ་སྦེ་གནང་ཡི། ཏེ་ཨ་ནི་གི་ཐོག་རུ་ང་གིས་ཏེ་དེ་ལས་MP3ཅིག་བཟོ་སྟེ་ཡོད་ཟེར་ཞུ་ནི། ཏེ་ད་ཨ་ནི་ཏེ་ད་ཁྱེད་ཀྱིས་སྐྱེས་བུ་ཆུང་ངུ་འབྲིང་ཆེན་པོ་གསུམ་གྱི་ཉམས་ལེན་འདི་འབད་ཚརཝ་ད་ལུ་མཚམས་ཨ་ནི་ཁ་ལས་ཏེ་དེ་ལས་སྔོན་འགྲོ་གི་ཁ་ཐུན་འདི་ཏེ་འགོ་བཙུགས་དགོ་ཟེར། ཏེ་དེ་འབད་ནི་དེ་གིས་ནཱ་ལས་མར་ཏེ་སྔོན་འགྲོའི་ཁ་ཐུན་གྱི་ཏེ་དཔེ་དེབ་འདི་དང་དེ་ལས་དེ་གི་ལྷ་ཐང་འདི་དང་དེ་ལས་དེ་གི་བཤད་པ་འདི་ཏེ་ཉིནམ་རེ་རེ་བཞིན་དུ་སྦེ་ཏེ་དེ་སྦེ་ཕུལ་དོ། ཏེ་ཨ་ནི་ཁ་ཐུན་གྱི་དཔེ་དེབ་འདི་གདོང་ཁར་བཀལ། ཏེ་ལྷ་ཐང་འདི་ཚར་གཅིག་ཉན། ཏེ་དེ་ལས་གཙོ་བོ་དེ་ནང་གི་བཤད་པ་འདི་ཉན་སྦེ་འབད་ཞིནམ་ལས་ཏེ་ཨ་ནི་ད་ད་རིས་ལས་འགོ་བཙུགས་ཏེ་ཁྱེད་ཀྱིས་སྔོན་འགྲོ་གི་ཁ་ཐུན་འདི་འགོ་བཙུགས་དགོ་ཟེར། ཏེ་དེ་ནང་ལུ་ཏེ་ཕྱག་འབུམ་བཏོན་དགོཔ་ཡོད། ཨིན་ཏེ་འབད་རུང་ཏེ་རང་གི་གཟུགས་ཁམས་ཀྱི་འཕྲོད་བསྟེན་གྱི་ལོ་ཟླ་ན་ཚོད་རྒས་ཏེ་སྦེ་ལ་ལུ་ཅིག་གཟུགས་དང་ནད་ཕྱེ་སྟེ་སྦེ་ཏེ་ཕྱག་འབུམ་བཏོན་མ་ཚུགས་ཏེ་འབད་ས་ཅིག་རུང་ཏེ་དེ་ནང་སྐྱབས་འགྲོ་འབུམ་བཏོན་ནི་ཡོད། ཏེ་ལུས་ཀྱི་ཕྱག་འཚལ། ཕྱག་འབུམ་བཏོནམ་ད་ཁ་ལས་སྐྱབས་འགྲོ་བགྱང་སྟེ་སྐྱབས་འགྲོ་འབུམ་བཏོནམ་ཨིན། ཏེ་ཨ་ནི་ལུས་ཀྱི་ཕྱག་འཚལ་མ་ཚུགས་རུང་ཁ་ལས་སྐྱབས་འགྲོ་བགྱང་སྟེ་སྦེ་ཏེ་ཐུན་ཚན་དང་པ་སྐྱབས་འགྲོ་འབུམ་བཏོན། ཐུན་ཚན་གཉིས་པ་ཡིག་བརྒྱ་འབུམ་བཏོན། ཐུན་ཚན་གསུམ་པ་མཎྜལ་འབུམ་བསགས། ཐུན་ཚན་བཞི་པ་འདི་ཏེ་བླ་མའི་གསོལ་འདེབས་འབུམ་བསགས་སྦེ་སྦེ་ཏེ་ཨ་ནི་སྦེ་ཉམས་ལེན་འབད་ནི་ཏེ་འགོ་བཙུགས་དགོ། ཏེ་ད་ད་རིས་ལས་འགོ་བཙུགས་ཏེ་སྦེ་ཏེ་ད་ཨ་ནི་སྔོན་འགྲོ་གི་ཉམས་ལེན་འདི་ཏེ་འགོ་བཙུགས་བཀའ་དྲིན་བསྐྱང་གནང་ཟེར་ཞུ་ནི།